གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ད་དངུལ་འབྲེལ་ཁང་ནང་ལས་ཕར་དངུལ་ཁང་ནང་ལས་ཕར་ཏེ་ང་བཅས་ར་རྩིས་ཁྲ་ཆག་མི་གི་མི་ངོམ་འདི་ཚུ་གིས་ཏེ་ད་རིས་ནངས་པ་ང་བཅས་ར་གཡོ་འཕྲུལ་ཐོན་ཏེ་གི་སྦེ་ད་གཡོ་འཕྲུལ་ཟེརཝ་ད་ལུ་ཏེ་ང་བཅས་ར་ད་ཨིང་སྐད་ནང་ལས་ཞུ་བ་ཅིན་ད་སི་ཀེམ་ཐོན་ཏེ་གི་སྦེ་ལགས། ད་ཕྱི་རྒྱལ་ཁབ་ནང་ལས་མི་འདི་ཚུ་གིས་ཏེ་རང་ལུ་ཏེ་བར་འཛུལ་འབད་དེ་གི་སྦེ་དེ་ནང་ལུ་ཏེ་རྒྱུ་ཅན་ཨང་གྲངས་རེ་གནང་ཟེར་སླབ། ལ་ལུ་གིས་ཏེ་ང་བཅས་ར་ཚོགས་རྒྱན་རྒྱན་ཤོག་རེ་ཐོབ་ནུག་ཟེར་དེ་བཟུམ་སྦེ་ཏེ་ལོ་རྒྱུས་རེ་ཐོན། དེ་ལས་ང་བཅས་ར་ནཱ་རྩིས་ཁྲ་ཆག་མི་འདི་ཚུ་གི་ཁ་ཐུག་ལས་ཏེ་ང་རང་གི་ཏེ་ཐོ་བཀོད་དང་ཏེ་གསང་བའི་ཨང་འདི་ཚུ་ཡང་བྱིན་སྦེ་འབདཝ་ད་ལུ་འདི་ཚུ་སྟབས་བདེཝ་མ་བདེཝ་ཏེ་ད་རིས་ནངས་པ་ལེ་ཤ་ར་ཐོན་པ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ད་རིས་ཏེ་ང་བཅས་ར་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་འབྲུག་རྒྱལ་ཡོངས་དངུལ་ཁང་གི་བརྡ་དོན་དང་ཏེ་ཉེན་སྲུང་འགོ་དཔོན་ཏེ་ཡོན་ཏན་རྒྱ་མཚོ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ནཱ་ལུ་དྲི་བ་འདི་ཏེ་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་རྒྱལ་ཁབ་ནང་ལུ་ལགས་ད་དངུལ་ཁང་ནང་ལས་ཕར་ལགས་ཏེ་ད་རིས་ཏེ་ང་བཅས་ར་འབྲུག་རྒྱལ་ཡོངས་དངུལ་ཁང་ནང་རྐྱངམ་ཅིག་མེན་པར་འབད་ཞིནམ་ལས་རྒྱལ་ཁབ་ནང་ལུ་ཡོད་པའི་གི་ང་བཅས་ར་ད་དངུལ་ཁང་འདི་ཚུ་ནང་ལུ་ཏེ་མང་ཤོས་ཅིག་ར་ད་རིས་ཏེ་ང་བཅས་ར་རྩིས་ཁྲ་ཆག་མི་ལགས་ཨེ་ཀའུནཊ་ཧོལ་ཌར་ཨིན་མི་ང་བཅས་ར་གི་ད་འདི་ཚུ་གི་དོན་ལས་ཏེ་མང་ཤོས་ཅིག་གི་དེ་ནང་ལུ་ཏེ་ད་རིས་ནངས་པ་ད་སི་ཀེམ་ཟེར་སླབ་མས་ལགས། གཡོ་འཕྲུལ་རེ་ཐོན། དེ་ལས་མི་འདི་ཚུ་གིས་བར་འཛུལ་འབད་དེ་གི་སྦེ་ཏེ་མ་དངུལ་རེ་བཅངས་པའི་གི་ཏེ་ལོ་རྒྱུས་ཚུ་ཏེ་ད་རིས་ནངས་པ་ང་བཅས་ར་གནས་ཚུལ་ནང་ལས་ཕར་ཐོན། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་བྱུང་ནུག་ག་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་མི་མང་ཡོངས་ལུ་ཏེ་ང་བཅས་ཏེ་དངུལ་ཁང་ཚུ་ལས་ཕར་ཏེ་ཉེན་སྲུང་དང་སྲུང་སྐྱོབ་ག་དེ་སྦེ་ར་ཡོདཔ་ཨིན་ན། ཏེ་རྩིས་ཁྲ་ཆག་མི་འདི་ཚུ་གིས་འབད་དེ་ར་འབད་རུང་ཏེ་ཉེན་སྲུང་དང་སྲུང་སྐྱོབ་ག་དེ་སྦེ་འབད་དགོཔ་ཨིན་ན་གི་སྐོར་ལས་ཏེ་ནཱ་ཏེ་གོ་བརྡ་ལས་རིམ་ཅིག་འགོ་བཙུགས་སྦེ་འབདཝ་ད་ལུ་ཏེ་ང་ལུ་ཏེ་གོ་སྐབས་གནང་མི་འདི་ལུ་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གོ་བརྡ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་ང་བཅས་རྩིས་ཁྲ་ཆག་མི་ཏེ་མི་ངོམ་ཅིག་ལུ་ཏེ་མི་ངན་འདི་ཚུ་གིས་ཏེ་གཡོ་སྒྱུ་དང་གཡོ་འཕྲུལ་གྱི་ཐོག་ལས་སྦེ་སི་ཀེམ་འབད་དེ་གི་སྦེ་ཏེ་འགྲུལ་འཕྲིན་ཏེ་ཝཊས་ཨེཔ་བརྒྱུད་དེ་གི་སྦེ་ཏེ་འགྲུལ་འཕྲིན་འོང་ནུག་ཟེར་ཞུ་ནི་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཁོ་ར་འདི་མར་རྒྱ་གར་གྱི་མི་ཁུངས་ཅིག་ཨིན་པས། ཏེ་ཁོ་ར་KBC ཀམ་པ་ནི་ནང་ལས་ཨིན་ཟེར། ཏེ་འགྲུལ་འཕྲིན་ཨང་གྲངས་འདི་ང་བཅས་ནཱ་བྷུ་ཊཱན་ཊེ་ལི་ཀོམ་ནང་ལས་ཏེ་མི་5000དེམ་ཅིག་གིས་ཏེ་འགྲུལ་འཕྲིན་ཨང་གྲངས་ལེན། ཏེ་ཁ་རྗེ་གདམ་ཁ་རྐྱབ་ད་ལུ་ཏེ་ཁ་རྗེ་རྒྱན་ཤོག་འདི་ཁོ་ཐོབ་ཅི་ཟེར། ཏེ་ཏི་རུ་འབུམ་50ཐམ་པ་འདི་ཁོ་གི་རྩིས་ཁྲ་ཨང་ནང་ལུ་བཙུགས་ནི་ཟེར་དེ་སྦེ་སླབ་ཐོན་ནུག་ལགས། ཏེ་དེ་ལས་རྩིས་ཁྲ་ཨང་ནང་ལུ་ཏི་རུ་བཙུགས་ནི་གི་དོན་ལས་ཏེ་རྩིས་ཁྲ་ཨང་དང་ཏེ་ངོ་སྤྲོད་ལག་ཁྱེར་ཨང་ཏེ་འགྲུལ་འཕྲིན་ཨང་ཏེ་གནང་ཟེར་ཁོ་གིས་དེ་སྦེ་སླབ་ཐོན་ནུག་ལགས། ཏེ་ཁོ་ར་ཨིནམ་འདྲས་ཟེར་མནོ་སྟེ་གི་སྦེ་ཁོ་གིས་བྱིན་ད་ནུག་ལགས། ཏེ་བྱིན་པ་གིས་མ་ཚད་དེ་ལས་ཁོ་གི་OTP འདི་ཡང་ཁོ་བྱིན་ད་ནུག་ཟེར་ཞུ་ནི་ལགས། ཏེ་OTP བྱིན་པའི་སྒང་ལས་ཏེ་དབང་ཚད་ཧྲིལ་བུ་ཏེ་ཕར་རྒྱ་གར་གྱི་མི་ཁུངས་ལུ་སྤྲོདཔ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་བྱ་ངན་འདི་གིས་ཁོ་གི་ཏི་རུ་ཏེ་ཁོ་གི་རྩིས་ཁྲ་ནང་ལུ་འོང་ནི་ཕར་བཞག་ཁོ་གི་ཡོད་མི་འདི་ཡང་བཏོག་འབག་ཡར་སོ་ནུག་ཟེར་ཞུ་ནི་ལགས། ཏེ་འདི་ནངས་པ་གི་ཚེ་ང་བཅས་ཀྱི་ཡན་ལག་ཡིག་ཚང་གི་ནང་ལུ་ཁོ་གིས་སྙན་ཞུ་ཅིག་ཕུལ་ནུག་ཟེར་ཞུ་ནི། ཏེ་སྙན་ཞུ་ཕུལ་བའི་འབདཝ་ད་ལུ་ཡན་ལག་ཡིག་ཚང་གི་འཛིན་སྐྱོང་འགོ་དཔོན་འདི་ང་ལུ་འགྲུལ་འཕྲིན་འོང་དེས་ཟེར་ཞུ་ནི། ཏེ་ག་དེ་སྦེ་འབད་ནི་ཨ་ནི་བཟུམ་ཡར་སོ་ནུག་ཟེར། ཏེ་ང་ར་མགྱོགས་པ་ར་འཕྲལ་ར་ང་གིས་ཨ་ནི་སྦེ་ཞིབ་འཚོལ་ཅིག་འབད་བལྟཝ་ད་ལུ་འདི་ཕར་ཕྱི་རྒྱལ་ཁབ་ནང་ལུ་མ་འགྱོ་ཟེར་ཞུ་ནི། ཏི་རུ་འདི་ནཱ་འབྲུག་རྒྱལ་ཁབ་ནང་ར་ལུས་སོ་ནུག་ཟེར། ཏེ་ཞིབ་འཚོལ་འབད་བལྟཝ་ད་ལུ་ཏེ་ཏི་རུ་འདི་ང་བཅས་BOB གི་ཏེ་རྩིས་ཁྲ་འཆང་མི་གི་མི་ངོམ་ཅིག་ནང་ལུ་འཛུལ་སོ་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་དངུལ་ཁང་དང་དངུལ་ཁང་མཉམ་འབྲེལ་གྱི་ཐོག་ལས་འབད་དེ་གིས་སྦེ་ཏེ་ང་བཅས་ཀྱིས་ཏེ་ཁོ་ར་གི་ཁ་ཡིག་ཏེ་ཨེ་ཌེསི་སླབ་མས། ཏེ་ཁོ་གི་འགྲུལ་འཕྲིན་ཨང་གྲངས་འདི་ཚུ་ཐོབ་སྦེ་འབདཝ་ད་ལུ་ཁོ་ལུ་འགྲུལ་འཕྲིན་ཅིག་བཏང་འབདཝ་ད་ལུ་ཁོ་གིས་ངོས་ལེན་འབད་དེ་གིས་སྦེ་ཏི་རུ་འཛུལ་སོ་ནུག། ཏེ་ཁོ་གིས་ལོག་ཏི་རུ་སྤྲོད་ནི་ཟེར་སླབ་སྦེ་ཏེ་ཏི་རུ་ལོག་ཐོབ་ཅི་ཟེར་ཞུ་ནི། ཏེ་ཏི་རུ་བྱང་གཏོར་གྱི་ཨ་ནི་ཚུ་ག་ནི་ཡང་མ་བྱུང་ཟེར་ཞུ་ནི་ལགས། ཏེ་ནཱ་ཏེ་གསུང་དོ་བཟུམ་འབད་བ་ཅིན་ཏེ་ད་རེས་གཡོ་འཕྲུལ་འདི་ཏེ་སི་ཀེམ་འདི་ག་དེ་སྦེ་བྱུང་ནུག་ཟེར་བ་ཅིན་ཏེ་ད་རེས་ང་བཅས་ར་རྒྱ་གར་གྱི་མི་ཁུངས་ཅིག་གིས་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡོད་པའི་གི་ད་མི་སེར་འདི་ཚུ་ལུ་ཁོང་གིས་ཏེ་བརྒྱུད་འཕྲིན་ནང་ལུ་སྦེ་ད་རེས་ནངས་པ་ང་བཅས་ར་གི་མང་ཤོས་ཅིག་གིས་ཏེ་ག་ཅི་ཟེར་སྨོ་ཟེར་བ་ཅིན་ཏེ་ད་རེས་ནངས་པ་ཅ་ལ་མང་ཤོས་ཅིག་ད་ང་བཅས་ར་གི་གློག་རིག་ཡོངས་འབྲེལ་འདི་ཚུ་ལག་ལེན་འཐབ་སྟེ་གིས་སྦེ་བརྒྱུད་འཕྲིན་མོ་བཱའིལ་ལག་ལེན་འཐབ་སྟེ་གིས་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་མ་དངུལ་བྱང་གཏོར་ཤོར་མི་འདི་ཚུ་མང་ཤོས་ཅིག་ད་ང་བཅས་ར་གི་ བརྒྱུད་འཕྲིན་མོ་བཱའིལ་ནང་ལུ་ཁོང་གིས་ཏེ་ང་བཅས་ར་ཏེ་ཕར་ཚུར་ཏེ་བློ་འདི་ཚུ་བརྗེ་སོར་འབད་ཅེཊ་རྐྱབ་ཟེར་སླབ་ཨིན་མས་ལགས། ཅེཊ་འབད་འབདཝ་ཨིན་མས་ལགས། ཨ་ནི་འབད་བའི་གི་ནམ་དུས་ལུ་དེ་ལས་མར་ལས་ཏེ་རང་གི་ཏེ་རྩིས་ཁྲ་ཨང་འདི་ཚུ་བྲིས། དེ་ལས་མར་ལས་ཏེ་ང་བཅས་ར་གི་ཏེ་རྒྱན་ཤོག་འདི་ཚུ་ཏེ་ཐོབ་ནི་ཚོར་བའི་སྒང་ལས་མི་འདི་ཚུ་གིས་ཨིནམ་འདྲས་ཟེར་མནོ་སྟེ་གིས་སྦེ་ནཱ་ལས་ཕར་ང་བཅས་ར་གི་ཏེ་རང་གི་རྩིས་ཁྲ་ཨང་གི་ཐོ་བཀོད་འདི་ཚུ་ག་ཅི་ཡོདཔ་ཨིན་ན་འདི་ཚུ་ག་ར་བྱིན་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ད་རེས་དཀའ་ངལ་ངོ་མ་ཅིག་ཐོན་མི་འདི་ཏེ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་ལུ་དྲི་བ་འདི་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ང་བཅས་ར་གི་མི་འདི་ཚུ་གིས་ཉེན་སྲུང་དང་ལྡན་པའི་ད་ང་བཅས་ར་གི་ད་དངུལ་འབྲེལ་ད་ཞབས་ཏོག་དང་འབྲེལ་བའི་གི་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་རྩིས་ཁྲ་འཆང་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་དགོ་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། ད་མི་མང་ལུ་གསལ་འདེབས་ཞུ་དགོཔ་ར་ག་ཅི་འདུག་ཟེར་བ་ཅིན་ཏེ་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་དང་ཕུ་དང་ད་རེས་འབདཝ་ད་ལུ་ཏེ་ཁྱད་པར་ལེ་ཤ་ར་ཡར་སོ་ཡི་ཟེར་ཞུ་ནི། ཏེ་ཌི་ཇི་ཊལ་བེང་ཀིང་ཟེར་འོང་པའི་སྒང་ལས་ཏེ་ག་ར་གློག་རིག་ཡོངས་འབྲེལ་གྱི་ཐོག་ལས་ལཱ་འབད་དགོ་ནི་འདི་གིས་ཏེ་དེ་བཟུམ་མའི་གི་ཏེ་སའི་བར་ཀྲའིམ་འོང་ནི་གི་འོང་ནི་འབྱུང་སྲིད་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱི་མི་མང་འདི་ཚུ་ག་ཅི་འབད་དགོ་ག་ཅི་ཐུགས་བསམ་བཞེས་དགོཔ་སྨོ་ཟེར་བ་ཅིན་དང་པ་ར་ཏེ་ཨིང་སྐད་ནང་འབད་བ་ཅིན་ཏེ་ལོ་ཊ་རི་ཝི་ནར་ཌི་ཀི་ལེ་རེ་ཤཱན་ཟེར་ཞུཝ་ཨིན་པས། ཏེ་ཁ་རྗེ་རྒྱན་ཤོག་གི་སྐོར་ལས་ཨིན་པས། ཏེ་གལ་སྲིད་ཏེ་ཕྱི་ཁ་ལས་ཕར་ཨ་ནི་སྦེ་འགྲུལ་འཕྲིན་རེ་འོང་། ཏེ་ནཱ་གི་རྩིས་ཁྲ་ཨང་ནང་ཏེ་ད་ཅི་ཞུ་དོ་བཟུམ་སྦེ་ཨ་ནི་ངོ་སྤྲོད་ལག་ཁྱེར་གྱི་ཨང་ནང་དེ་ལས་འགྲུལ་འཕྲིན་ཨང་ནང་ཏེ་OTP་ཏེ་གསང་ཡིག་གནང་ཟེར་སླབ་མཐོང་པ་ཅིན་ཏེ་རྩ་ལས་ར་མི་བདེན། ཏེ་འདི་རྫུན་པ་ཨིན་ཟེར་ཏེ་ངོས་ལེན་འབད་མ་ད་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ཨིང་སྐད་ནང་འབད་བ་ཅིན་ཤི་པིང་ཀོན་ཕར་མེ་ཤཱན་ཟེར་ཞུཝ་ཨིན་པས། ཏེ་ཨ་ནི་ཅ་ལ་ཏེ་ས་གོ་ཨ་ནེམ་ཅིག་ནང་ལུ་ལྷོད་ཅི་ཟེར། ཏེ་ཅ་ལ་ཕྱིར་ཐོབ་ནི་གི་དོན་ལས་ཏེ་འོང་འབབ་དང་ཅ་དམ་གྱི་ལས་ཁུངས་ནང་ལུ་ཏེ་ཏི་རུ་ཨ་ནེམ་ཅིག་སྤྲོད་དགོ་པས་ཟེར། ཏེ་ཏི་རུ་སྤྲོད་པ་ཅིན་ཙམ་ཅིག་ཕྱིར་ཅ་ལ་ཐོན་འོང་ཟེར་མི་འདི་ཡང་རྫུན་པ་ཨིན་ཟེར་ཞུ་ནི་ལགས། དང་པ་ཅ་ལ་མཁོ་སྒྲུབ་འབད་ནི་གི་ཏེ་འཆར་གཞི་མེད། ཏེ་མཁོ་སྒྲུབ་འབད་ནི་གི་ཁོང་ག་བྱིན་བྱིན་མེད་པའི་ཅ་ལ་བཏང་ཅ་ལ་ཕར་གིས་མི་བཏང་ཟེར་ཞུ་ནི་ལགས། ཏེ་ཨ་ནི་ཚུ་བཏང་ནི་ཏེ་ཏི་རུ་ཨ་ནེམ་ཅིག་སྤྲོད་དགོ་པས་ཟེར་བ་ཅིན་འདི་ཡང་རྫུན་པ་ཅིག་ཨིན་ཟེར། ཏེ་ངོས་ལེན་འབད་མ་ད་ཟེར། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་གཡོ་སྒྱུ་འབད་མི་འདི་ཚུ་གིས་ཏེ་ང་བཅས་ར་ནཱ་དངུལ་ཁང་ནང་ལས་ཨིནམ་བཟུམ་བཟོ་སྟེ་གིས་སྦེ་འགྲུལ་འཕྲིན་བཏང་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱི་ATM ཀཱརཌ་ཤོག་བྱང་ཏེ་ATM ཀཱརཌ་ཟེརཝ་ད་ལུ་ཏེ་ATM ཀཱརཌ་འདི་དངུལ་དོན་ཤོག་བྱང་ཟེར་སླབ་ཨིན་པས། དངུལ་དོན་ཤོག་བྱང་འབད་རུང་བཏུབ་པས། ཏེ་དངུལ་ཚབ་ཤོག་བྱང་ཀེ་རེ་ཌིཊ་ཀཱརཌ་འབད་རུང་བཏུབ་པས། ཨ་ནི་གི་ཨང་གྲངས་འདི་ཏེ་ང་བཅས་ཀྱིས་ནཱ་ད་ལྟོ་དུས་རྒྱུན་དུ་ར་རྒྱུན་སྐྱོང་འཐབ་ཏེ་མེན་ཊེ་ནེནསི་ཟེར་སླབ་ཨིན་སྨོ་ལགས། སོ་མེན་ཊེ་ནེནསི་འབད་དོ། ཏེ་ཨ་ནི་གི་ཨིན་ན་མེན་ན་ང་བཅས་ཀྱིས་བརྟག་ཞིབ་དཔྱད་ནི་ཟེར་སླབ་མཐོང་པ་ཅིན་དེ་ཡང་རྫུན་པ་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ཏེ་དངུལ་ཁང་ནང་ལས་དེ་བཟུམ་འགྲུལ་འཕྲིན་བཏང་ར་མི་བཏང་ཟེར་ཏེ་བདེན་པ་རྩ་ལས་ལེན་ནི་མི་འོང་། དེ་རྫུན་པ་ཨིན། ཏེ་ངོས་ལེན་འབད་མ་ད་ཟེར། དེ་ཚུ་འབྱུང་དགོ་མི་འདི་ག་ཅི་སྨོ་ཟེར་བ་ཅིན་ག་ར་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ག་ར་ཡོངས་འབྲེལ་གྱི་ཐོག་ལས་འབད་དེ་གིས་སྦེ་ཏེ་ལཱ་ཏེ་འབད་དགོ་ནི་འདི་གིས་ཏེ་གནམ་མེད་ས་མེད་ཉེན་ཁ་ཆེ་དྲགས་ཅིག་ཨིན་ཟེར། ད་ད་རེས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ད་ད་རེས་འབྲུག་རྒྱལ་ཡོངས་དངུལ་ཁང་གི་ཁ་ཐུག་ལས་ད་རེས་བི་ཨེན་བི་བཟུམ་ཅིག་ནང་ལུ་འབད་བ་ཅིན་ད་མི་ངོམ་ག་དེམ་ཅིག་དེ་ཅིག་དེ་ནང་ལུ་གཡོ་འཕྲུལ་གྱི་ཐོན་ཡི་ག་ལོ་རྒྱུས་ཅིག་གསུང་གནང་པ་ཅིན། ཏེ་གྱངས་ཁ་ལས་དཔྱད་པ་ཅིན་གྱངས་ཁ་ཆོདཔ་ཅིག་ར་ཨིན་ཟེར་ཞུ་ནི་ལགས། ག་མི་གྲངས་འབད་བ་ཅིན་10 11དེམ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཅིག་ཏེ་ད་རེས་ནཱ་ད་ང་བཅས་ར་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རེས་དེ་སྦེ་གཡོ་འཕྲུལ་ནང་ཚུད་མི་མང་ཤོས་ཅིག་དང་པ་ཚོགས་རྒྱན་རྒྱན་ཤོག་ཐོབ་ཅི་ཟེར། གཉིས་པ་ཅ་ལ་བསྐྱལ་ནི་ཟེར་དེ་གི་དོན་ལས་མ་དངུལ་ཨ་ཙི་རེ་བསྐྱལ་ཟེར། དེ་ལས་ཅིག་ང་བཅས་ར་ད་དངུལ་ཁང་ནང་ལས་ལཱ་འབད་མི་བཟུམ་སྦེ་ཏེ་ཁོང་གི་ཁ་ཐུག་ལས་དེ་བཟུམ་ཏེ་བདེན་པ་མེད་པའི་གི་ཏེ་རྫུན་པ་བཟོ་སྟེ་གིས་སྦེ་ཏེ་དེ་བཟུམ་སྦེ་སླབ་མི་ཐོན་འོང་པའི་གི་སྐབས་ལུ་ད་རེས་ཏེ་ཁོང་མི་ངོམ་11དེ་ཅིག་གིས་ཏེ་ཁོ་ར་གི་རྩིས་ཁྲ་ཨང་ནང་ལས་མ་དངུལ་འདི་ཚུ་ཏེ་དེ་སྦེ་ཤོར་བའི་གི་ལོ་རྒྱུས་འབདཝ་ད་ལུ་ད་རེས་ང་བཅས་ར་དངུལ་ཁང་འདི་ཚུ་ལུ་ཡང་ཁོང་གིས་ཨ་ཙི་ཅིག་ཝའི་ག་དེ་སྦེ་ཨིན་ན་ཟེར་བའི་དོགས་པ་ཅིག་ཡང་ཆགས་ནི་མས་ལགས། འདི་ཚུ་བློ་སྟོབས་བསྐྱེད་བཅུག་དགོ་པས་ལགས། ལོག་སྟེ་ར་ནཱ་བུ་གི་ཁ་ཐུག་ལས་འདི་ཚུ་ཟེར་བ་འདི་ང་བཅས་ར་དངུལ་ཁང་གི་ཁ་ཐུག་ལས་མེན་པར་ཏེ་མི་རང་རྐྱང་གི་ཁ་ཐུག་ལས་རང་གི་གསང་བའི་གི་ད་ཨང་འདི་ཚུ་ཡང་ཏེ་OTP ཝན་ཊའིམ་པཱསི་ཝརཌ་སླབ་ཨིན་མས་ལགས། འདི་ཚུ་ཡང་སྤྲོད་པའི་སྒང་ལས་ཟེར་བ་འདི་མ་པ་ཅིག་ལས་བལྟ་བ་ཅིན་འདི་མི་ངོམ་རང་རང་ཨིན་མས་པ་ལགས། ད་རེས་ཏེ་ང་བཅས་ར་དངུལ་ཁང་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་གཡོ་སྒྱུ་ཅིག་མི་མཐོང་པས། ཨིན་རུང་འཛུལ་ས་གི་ས་གོ་འདི་ད་དངུལ་འབྲེལ་ཁང་ར་ཨིན་མས་པ་ལགས། ཨ་ནི་འབདཝ་ད་ལུ་འདི་ཚུ་བློ་སྟོབས་བསྐྱེད་ནི་གི་དོན་ལས་གསུང་གནང་བ་ཅིན། ལགས་སོ་ལགས། ཏེ་ད་ཉེན་ཁ་ཡོད་ཟེར་ང་གིས་ཞུ་འབདཝ་ད་ལུ་ཏེ་གོ་བ་གཉིས་སྦེ་ཡོད་ཟེར་ཞུ་ནི་ལགས། སླབ་ཅི་ལུ་གོ་བ་གཉིས་ཡོད་ཟེར་དོ་བཟུམ་སྦེ་ཏེ་གོ་བ་སོ་སོ་སྦེ་ལེན་ནི་གི་ཉེན་ཁ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་འབད་བ་ཅིན་ ཏེ་དངུལ་ཁང་ནང་ལས་ཕར་འབད་བ་ཅིན་ཏེ་སྲུང་སྐྱོབ་ཉེན་སྲུང་དང་སྲུང་སྐྱོབ་ཡོད་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ང་བཅས་ཧེ་མ་ལས་ར་དེ་བཟུམ་ཡོད་པའི་ཁར་ལུ་ང་བཅས་ར་གི་ཨ་ནི་རྒྱལ་སྤྱིའི་གནས་ཚད་ཏེ་དངུལ་ཁྲི་7000ཅན་མ་ཏེ་ལག་ཁྱེར་འཆང་མི་གི་ཏེ་དངུལ་ཁང་ཅིག་ཨིན་ཟེར་ཞུ་ནི། ཏེ་ཨིང་སྐད་ནང་འབད་བ་ཅིན་ISO 27001 certified company ཨིན་ཟེར་ཞུ་ནི་ལགས། དེ་གི་སྒྲིག་གཞི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཉེན་སྲུང་འབད་དོ་ཟེར་ཞུ་ནི། ཏི་རུ་གི་ཐད་ཁར་ལས་འབད་རུང་ང་བཅས་ཀྱིས་ཉེན་སྲུང་འབད་དོ་ཟེར་ཞུ་ནི་ལགས། ཏེ་རྒྱུ་ཆ་གི་ཐད་ཁར་ལས་འབད་དེ་ར་འབད་རུང་ཨེ་སེཊ་ང་བཅས་ནང་ཡོད་མི་འདི་ཚུ་ཡང་ཉེན་སྲུང་འབད་དོ་ཟེར་ཞུ་ནི། དེ་མ་ཡིན་པ་གི་ད་རུང་སོ་སོ་ཏེ་ཁ་ཡིག་ཨེ་ཌེསི་དང་ཨ་ནི་ཚུ་འབད་དེ་ར་འབད་རུང་ང་བཅས་ཀྱིས་ཉེན་སྲུང་འབད་འབད་ས་ར་ཡོད་ཟེར། ཏེ་ནཱ་བུ་འདི་ཚུ་ཏེ་ཡང་ཟ་བ་ཟ་འབད་དགོཔ་རྩ་ལས་ར་མེད། ཏེ་ད་ལྟོ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཏེ་རྩིས་ཁྲ་འཆང་མི་གི་ཏེ་མི་ངོམ་གྱིས་ཨ་ཙི་ཅིག་ཏེ་འཐུས་ཤོར་སོངམ་མ་གཏོགས་ཅིག་པོ་ང་བཅས་ནཱ་ལས་ཏེ་དངུལ་ཁང་གི་ཁ་ཐུག་ལས་སྦེ་འཐུས་ཤོར་སྦོམ་བྱུང་བྱུངམ་རྩ་ལས་ར་མེད་ཟེར། དེ་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ནཱ་མི་མང་ཡོངས་ལུ་ཏེ་གནམ་མེད་ས་མེད་ཡང་ཟ་བ་ཟ་འབད་དགོཔ་རྩ་ལས་ར་མེད་ཟེར། ཏེ་ང་བཅས་ཀྱིས་འཛིན་སྐྱོང་ལེགས་ཤོམ་སྦེ་ར་འཐབ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ད་རིས་མ་པ་ཅིག་ཨ་ནི་ཞུ་དགོ་པས། ཏེ་ང་བཅས་ར་ཏེ་རྩིས་ཁྲ་འཆང་མི་འདི་ཚུ་ད་རིས་ཏེ་མ་དངུལ་འདི་ཚུ་ཏེ་ཤོང་མི་འདི་གཙོ་བོ་རང་གི་ཁ་ཐུག་ལས་གསང་བའི་ཨང་འདི་ཚུ་ཏེ་ད་ཨ་ནི་སྦེ་འབདཝ་ད་ལུ་ད་ད་རིས་ཁོང་ཚུ་དང་གཅིག་ཁར་ལུ་ག་དེ་སྦེ་ལོ་རྒྱུས་ཅིག་ག་དེ་སྦེ་སླབ་དོ་ལགས། ད་ཁོང་གིས་འབད་རུང་ཕྲང་སྟེ་ར་ལོ་རྒྱུས་སླབ་ནི་འདུག་ག་ལགས། འདི་ཚུ་ཤེས་དགོ་པས་ལགས། ད་ད་རིས་ལ་ལུ་གིས་སླབ་དོ་ལགས། ད་ང་གིས་འདི་ལུ་གསང་བའི་ཨང་དང་འདི་ཚུ་ག་ནི་ཡང་མ་སྤྲོད་ཟེར། དེ་འབདཝ་ད་གོ་ལེ་གོ་ལེ་ཞིབ་འཚོལ་འབད་ལོ་རྒྱུས་རེ་སླབ། ཏེ་མ་དངུལ་འདི་རང་གིས་ཕར་ཤོར་སོ་ནུག་སྨོ་ལགས། ལོག་ཐོབ་དགོ་པ་ཅིན་བློ་འདི་རང་གིས་ཕྲང་སྟེ་ར་ཞུ་དགོ་པས་ལགས། ཨ་ནི་ཚུ་ལོ་རྒྱུས་ག་དེ་སྦེ་ཁོང་རྩིས་ཁྲ་འཆང་མི་འདི་ཚུ་ག་ལགས་ག་དེ་སྦེ་ལོ་རྒྱུས་རེ་ག་དེ་སྦེ་ཐོནམ་མས་ལགས། དམ་ཅིག་ལུ་འདི་ཁོང་ཚུ་གིས་ཨ་ནི་གསང་བ་གི་ཨང་འདི་བྱིན་ཡི་ཟེར་མི་སླབ་པས་ལགས། ཏེ་ཏི་རུ་ཕར་ཤོར་བའི་སྒང་ལས་ཁོང་ཐབས་ར་མེད་པར་ཏེ་སྙན་ཞུ་འབདཝ་ད་ལུ་ང་བཅས་ཀྱི་ཡན་ལག་ཡིག་ཚང་འབད་རུང་འདྲ་ནཱ་ལྟེ་བ་འབད་རུང་འདྲ་ཏེ་ང་བཅས་ནཱ་ལུ་ཏེ་ཕྲང་སྟེ་ར་སླབ་མས་ཟེར་ཞུ་ནི། ཏེ་ང་བཅས་ཀྱིས་ཞིབ་འཚོལ་འབདཝ་ད་ལུ་ག་དེ་སྦེ་འབད་དོ་ག་དེ་སྦེ་བྱུང་ཡི་ག་དེ་སྦེ་འབད་ཡི་ཟེར་སླབ་ད་ལུ་ང་བཅས་ཀྱིས་རིམ་པ་བཞིན་དུ་སྦེ་ང་བཅས་ཀྱིས་ཨ་ནི་ཨིན་སི་ཌེནཊ་མེ་ནེཇ་མེནཊ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་རིམ་པ་བཞིན་དུ་ཏེ་དྲི་བ་བཀོདཔ་ད་ལུ་ཁོང་ཚུ་གིས་མ་བཏུབ་བཏུབ་སྦེ་ཏེ་དྲག་ཤིང་དྲག་པ་སྦེ་ར་སླབ་དེས་ཟེར། ཏེ་ཁོང་ཐབས་ར་མེད། ཏེ་ང་བཅས་ཨིནམ་འདྲས་ཟེར་མནོ་སྟེ་གིས་སྦེ་ཏེ་ལོ་ཊ་རི་འབད་བ་ཅིན་ཏེ་ལོ་ཊ་རི་ཨིནམ་འདྲས་ཟེར་མནོ་སྟེ་གིས་སྦེ་ཏེ་བྱིན་ཡི་ཟེར། ཨང་གྲངས་འདི་ཏེ་དེ་སྦེ་བྱིན་ཡར་སོ་ཡི། ཏེ་ཐབས་ཤེས་ཅིག་ཡོད་པ་ཅིན་ཨ་ཙི་ཅིག་ཏེ་མ་དངུལ་འདི་ལོག་ཐོབ་ནི་གི་འཆར་གཞི་ཅིག་བརྩམ་གནང་ཟེར་ཁོང་ཚུ་གིས་དེ་སྦེ་ར་ཞུ་བ་དེ་སྦེ་ཕུལ་མས་ཟེར་ཞུ་ནི། ད་ཅི་ད་རིས་ཏེ་ནཱ་ལུ་ནཱ་གསུང་དོ་བཟུམ་སྦེ་ཏེ་ང་བཅས་ར་གི་རྒྱན་ཤོག་ཏོག་ཏོ་མེད་པའི་གི་ཏེ་འདི་ང་བཅས་ར་གི་རྒྱན་ཤོག་ཏེ་རང་གི་རྒྱལ་ཁ་ཐོབ་སྟེ་གིས་སྦེ་ཐོབ་ཅི་ཟེརཝ་ད་ལུ་ཏེ་བདེན་འཛིན་མེད་པའི་གི་ལོ་རྒྱུས་ཅིག་ཨིནམ་ལས་བརྟེན་ཏེ་གིས་སྦེ་དེ་ཚུ་མི་འདི་ཚུ་གིས་ང་བཅས་ར་གིས་མནོ་བསམ་ཐེབས་ཅིག་ར་བཏང་སྟེ་གིས་སྦེ་ཏེ་དེ་བཟུམ་སྦེ་ཕྱི་ཁ་ལས་ཏེ་རང་ལུ་བྱུར་ཆེན་རེ་འོང་། ཏེ་ང་བཅས་ར་ད་རིས་མི་སྡེ་བརྡ་བརྒྱུད་འདི་ནང་ལས་ཕར་མང་ཤོས་ཅིག་ང་བཅས་ར་གིས་ཏེ་བྱུར་ཆེན་མོ་བཱའིལ་ནང་ལས་ལག་ལེན་འཐབ་ད་ལུ་ཁོང་གིས་དེ་ནང་ལུ་རང་ལུ་ཏེ་དེ་སྦེ་སླབ་མཐོང་བ་ཅིན་དེ་ཚུ་ཏེ་བདེན་པ་སྦེ་མ་པ་ལས་ཏེ་བརྩི་ནི་མེན་པས་ཟེར་ཞུ་ནི་ལགས། དེ་ཚུ་མི་འདི་ཚུ་གིས་ཧ་གོ་སྟེ་གིས་སྦེ་དེ་ཚུ་གཡོ་འཕྲུལ་གྱི་ནང་ལུ་ཁོང་གིས་བཙུགསཔ་ཨིན་མས་ཟེར་རང་གིས་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ནངས་པ་ང་བཅས་ར་གི་ད་མང་ཤོས་ཅིག་གིས་ག་ཅི་འབདཝ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ད་རིས་གཅིག་གིས་གཅིག་ལུ་ཕན་སེམས་ལུ་བལྟ་སྟེ་གིས་སྦེ་ད་མ་དངུལ་འདི་ཚུ་བསྡུ་ལེན་འབདཝ་མས་ལགས། ང་བཅས་ར་གི་གདོང་དེབ་ཕེསི་བུཀ་ནང་ལས་ཕར་ཏེ་འདི་ཚུ་འབད་འབདཝ་ད་ལུ་མ་དངུལ་འདི་ང་བཅས་ར་འབྲུག་པའི་མི་འདི་ཚུ་ག་ར་ཏེ་ཆོས་སེམས་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་མ་དངུལ་འདི་བཙུགསཔ་ཨིན་མས་ལགས། ཨིན་རུང་མ་དངུལ་འདི་བཙུགས་ཞིནམ་ལས་དེ་ལས་འོག་ལས་ཕར་ང་བཅས་ར་གི་ག་ར་གིས་ཏེ་རང་རང་སོ་སོ་གི་ཏི་རུ་ག་དེམ་ཅིག་བཙུགས་ཡི་ག་རང་གིས་བཏང་པའི་སྒང་ལས་ད་སི་ཀི་རིན་ཤོཊ་སླབ་མི་སྦེ་ལགས། འདི་ཚུ་བཏང་པའི་སྒང་ལས་རང་གི་རྩིས་ཁྲ་ཨང་འདི་ཚུ་ཡང་འདི་ནང་ལུ་ཚུད། ག་ར་དེ་སྦེ་ཚུད་པའི་འབདཝ་ད་ལུ་འདི་གདོང་དེབ་འདི་ང་བཅས་ར་ད་འཛམ་གླིང་རྒྱལ་ཁབ་ནང་ལུ་ཁྱབ་པའི་འབདཝ་ད་ལུ་འདི་གིས་ཡང་ང་བཅས་ལུ་གནོད་པ་ཅིག་མི་འོང་ག་ཟེར་ཕྱི་ཁ་ལས་དེ་བཟུམ་སྦེ་གི་གཡོ་འཕྲུལ་འབད་ནི་གི་གོ་སྐབས་ཅིག་ཁོང་ལུ་ཐོབ་མེན་ན་ཟེར་དོགས་པ་ཅིག་ཆགས་དོ་ལགས། འདི་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ། འདི་ལུ་ཡང་ཉེན་ཁ་ཡོད་ཟེར་ཞུ་ནི་ལགས། དམ་ཅིག་ཏེ་སི་ཀི་རིན་ཤོཊ་འབད་དེ་གིས་སྦེ་ཏེ་སོ་ཤལ་མི་ཌི་ཡ་ནང་ལུ་བཏང་ནི་མི་འོང་ཟེར་ཞུ་ནི་ལགས། གལ་སྲིད་ཀྱིས་བཏང་སྟེ་ར་འབད་དེ་ར་འབད་རུང་ཏེ་རང་གི་རྩིས་ཁྲ་ཨང་འདི་ཡར་ལས་སེཀ་བཀོ་སྟེ་གིས་སྦེ་ལགས། ཧེཤ་འབད་དེ་གིས་སྦེ་ཏེ་ཏི་རུ་རྐྱངམ་ཅིག་བཀལ་ད་པ་ཁྱད་མེད་ཟེར་ཞུ་ནི་ལགས། ཏེ་རྩིས་ཁྲ་ཨང་འདི་འབདན་ཏེ་མ་ད་སྤུ་ལས་ར་ཕར་བཀལ་མ་ད་ཏེ་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་རྩིས་ཁྲ་ཨང་ནང་ལས་ཉེན་ཁ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཕྲང་ཕྲང་ས་ར་ཏེ་རྩིས་ཁྲ་ཨང་ནང་ལས་བཏོན་ཚུགས་ནི་གི་ཏེ་འོས་འབབ་མེད་ཟེར་ཞུ་ནི་ལགས། ཏེ་འབད་མི་ཚུགས་ཟེར་ཞུ་ནི། ཏེ་ཁོང་སི་ཀེམ་སི་ཊར་སི་ཀེ་མར་འདི་ཚུ་གིས་ཏེ་ག་དེ་སྦེ་སྨོ་ཟེར་བ་ཅིན་ཁོང་གཡོ་འཕྲུལ་གྱི་ཐོག་ལས་འབད་དེ་གིས་སྦེ་གཡོ་སྒྱུ་འབད་དེ་གིས་སྦེ་ཁོང་གནམ་མེད་ས་མེད་མཁས་དྲགས་ཀྱི་ཏེ་སྟབས་ལ་གནམ་མེད་ས་མེད་མཁས་དྲགས་ཡོད་ནི་འདི་གིས་ད་ཁོང་ཚུ་གིས་མ་འདྲཝ་མ་འདྲཝ་ཏེ་འགྲུལ་འཕྲིན་བཏང་ཁོ་ར་གིས་ཏེ་རྩིས་ཁྲ་ཨང་འདི་འདི་ཨིན་ཟེར་ཏེ་ ཏེ་ཁ་བྱང་ཨ་ནི་སྦེ་ཏེ་གསོག་དགོ་པས་ཟེར་ད་ཨ་ནི་བཟུམ་སླབ་ཐོན། ཏེ་ང་བཅས་བེངཀ་གིས་ཏེ་མ་ཤེས་མ་མཐོང་པར་ཁྲལ་ཁྲལ་ཨ་ནི་སྦེ་ཏེ་ཁོང་ཚུ་གི་ཁ་བྱང་འདི་ཚུ་ཏེ་སླབ་ནི་གི་ཉེན་ཁ་ཡོད། ཨ་ནི་འབད་ནི་འདི་གིས་ཏེ་རྩིས་ཁྲ་ཨང་འདི་རྩ་ལས་ར་སྟོན་མ་ད་ཟེར་གཅིག། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་གལ་སྲིད་དངུལ་བཏོན་ཤོག་བྱང་ལག་ལེན་འཐབ་སྟེ་གིས་སྦེ་དངུལ་བཏོན་འཕྲུལ་ཆས་ནང་ལས་ATM ནང་ལས་བཏོན་ཏེ་ར་འབད་རུང་ཨ་ནི་གི་ཏེ་རི་སིཊ་ཟེར་སླབ་ཨིན་པས། ཨ་ནཱ་ལུ་ཡང་ཏེ་རི་སིཊ་འདི་ཕར་བཞག་མ་ད་ཟེར། རི་སིཊ་བཀོ་བཏང་ད་ཟེར་ལེགས་ཤོམ་སྦེ་དཔེ་བཀོད་དེ་གིས་སྦེ་བཀོ་བཏང་ད། ཨ་ནཱ་ལུ་ང་བཅས་ཀྱིས་ཏེ་རྩིས་ཁྲ་ཨང་དང་ཏི་རུ་ག་དེམ་ཅིག་བཏོན་ཏེ་འབད་ན་འདི་ཚུ་ག་ར་ཏེ་གསལ་ཏོག་ཏོ་སྦེ་ཡོད། དེ་ཡང་ཉེན་ཁ་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་མི་མང་ཡོངས་ལུ་ཏེ་དེ་སྦེ་ཟེར་མ་ད་ཟེར་ཞུ་ནི་ལགས། ཏེ་དེ་བཟུམ་མའི་གི་ད་གནས་སྟངས་ནང་ལུ་ལགས་ད་ང་བཅས་ར་གཡོ་འཕྲུལ་ཐོན་མི་གི་ནམ་དུས་ལུ་ད་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ང་བཅས་ར་གི་ཉེན་སྲུང་དང་ལྡན་པའི་ད་ང་བཅས་ར་སྔོན་འགོག་འབད་ནི་གི་དོན་ལས་ལགས། ད་ཨིང་སྐད་ནང་ལས་འབད་བ་ཅིན་ད་པི་རི་ཝེན་ཊིབ་མེ་ཇར་སི་སླབ་ཨིན་མས་ལགས། དེ་ཚུ་མཛད་ནི་གི་དོན་ལས་ད་ག་ཅི་ག་ཅི་ར་འབད་དགོ་ག་ཨ་ནི་ཅིག་གསུང་གནང་བ་ཅིན་ལགས། ཏེ་དང་པ་ར་ཏེ་མི་སེར་འདི་ཚུ་གིས་མཁྱེན་དགོཔ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱི་མོ་བཱའིལ་ཨེཔསི་འདི་BNB གི་འབད་བ་ཅིན་འདི་ཨེམ་པེ་ཟེར་ཞུ་ནི་ལགས། ལགས། ཏེ་ཨེམ་པེ་རེ་ཇིས་ཊར་འབདཝ་ད་ལུ་ཏེ་ག་ཅི་དགོཔ་སྨོ་ཟེར་བ་ཅིན་དང་པ་ར་ཏེ་རྩིས་ཁྲ་ཨང་འདི་དགོ་པས་ལགས། ལགས། ཏེ་གཉིས་པ་ཟེརཝ་ད་ལུ་ཏེ་ངོ་སྤྲོད་ལག་ཁྱེར་ཨང་། ལགས། གསུམ་པ་འབདཝ་ད་ལུ་ཏེ་འགྲུལ་འཕྲིན་ཨང་གྲངས། ལགས། དགོ་པས་ཟེར་ཞུ་ནི། འདི་གསུམ་ཏེ་གཞན་གྱིས་གལ་སྲིད་གཞན་མི་འགྲུལ་འཕྲིན་རེ་འོང་བཟུམ་འབད་བ་ཅིན་ཏེ་རྩ་ལས་ར་བྱིན་མ་ད་ཟེར། ཏེ་ཨ་ནི་གསུམ་ཡོད་པ་ཅིན་ཏེ་ཁོང་འདི་ཚུ་གིས་རེ་ཇིས་ཊར་འབད་ཚུགས་ཟེར་ཞུ་ནི་ལགས། ཕྱི་ཁ་ལས། དེ་འབདཝ་ད་ལུ་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ཏེ་ཨ་ནི་གསུམ་ཁ་བྱང་བཙུགས་སྦེ་འབདཝ་ད་ལུ་ཏེ་གསང་ཨང་འདི་ཏེ་རང་གི་མོ་བཱའིལ་ནང་ཐོན་འོང་ཟེར་ཞུ་ནི་ལགས། ཨ་ནི་འདི་འབདན་རྩ་དང་སྤུ་ལས་ར་ཕར་ཁོང་ཚུ་ལུ་བྱིན་ནི་མི་འོང་ཟེར་ཞུ་ནི་ལགས། ཏེ་གསང་ཨང་འདི་མ་བྱིན་པ་ཅིན་ཏེ་ཨ་ནི་གསུམ་རྩིས་ཁྲ་ཨང་ཏེ་འགྲུལ་འཕྲིན་ཨང་ཏེ་ངོ་སྤྲོད་ལག་ཁྱེར་ཨང་བྱིན་ད་པ་ཁྱད་མེད་ཟེར། ཏེ་ཁག་ཆེ་ཤོས་ཅིག་ར་ཨ་ནི་OTP ཟེར་མི་འདི་གསང་ཨང་འདི་ཏེ་མ་དང་སྤུ་ལས་ར་བྱིན་མ་ད། གསང་ཨང་འདི་རང་གིས་མ་བྱིན་པ་ཅིན་ཏེ་འབད་ས་གི་ས་གོ་ར་མིན་འདུག་པ་ལགས། ཁོང་གིས་གཡོ་འཕྲུལ་འབད་ནི་གི་མ་པ་ལས་འབད་མི་ཚུགས་ནི་མས་ལགས། འབད་མི་ཚུགས་ལགས། ཏེ་གསང་ཨང་འདི་བྱིན་ད་པ་ཅིན་ཏེ་རང་གི་ཏེ་དབང་ཚད་ཧྲིལ་བུ་ཏེ་ཁོ་ལུ་སྤྲོདཔ་ཨིན་ཟེར་ཞུ་ནི། ཏེ་ཁོ་གིས་ག་ཅི་འབད་རུང་ཏེ་ཨ་ནཱ་ལས་འབད་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ཁག་ཆེ་ཤོས་ཅིག་ཞུ་བ་ཕུལ་དགོཔ་འདི་ར་ཏེ་གསང་ཨང་འདི་OTP འདི་ཏེ་མ་དང་སྤུ་ལས་ར་ཏེ་བྱིན་མ་ད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ཏེ་སྔོན་འགོག་གི་གསུམ་ཨིན་པས། པི་རི་ཝེན་ཊིབ་ཀྱི་ཏེ་མོ་བཱའིལ་འདི་ཚུ་འགྲུལ་འཕྲིན་ཕོན་འདི་ཚུ་ཏེ་མ་དང་སྤུ་ལས་ར་ཏེ་ག་ཏེ་གུ་ཏེ་ལུ་ཕར་བཀོ་མ་བཞག་ཟེར་ཞུ་ནི་ལགས། ཏེ་མོ་བཱའིལ་འདི་ཚུ་ཡང་ཏེ་གསང་ཨང་འདི་ཚུ་བཙུགས་པཱསི་ཝརཌ་འདི་ཚུ་བཙུགས་སྦེ་དེ་གིས་སྦེ་ཏེ་རང་གིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་བཞག་གནང་ཟེར། ད་ད་རིས་ཀྱི་ནང་ལུ་གནས་སྟངས་ནང་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ཀྱི་གཡོ་འཕྲུལ་ཐོན་མི་གི་ནང་ལུ་འབད་བ་ཅིན་ད་མ་པ་ཨིན་ནི་འདི་ཕྱི་ཁ་ལས་སྦེ་ང་བཅས་ར་ནཱ་མི་ངོམ་འདི་ཚུ་ལུ་ད་རྩིས་ཁྲ་འཆང་མི་འདི་ཚུ་ཕྱི་ཁ་ལུ་ཁོང་གིས་འབྲེལ་བ་འཐབ། དེ་ལས་གསང་ཨང་འདི་ཚུ་བྱིན་སྦེ་འབདཝ་ད་ལུ་མ་དངུལ་འདི་ད་ང་བཅས་ར་རྩིས་ཁྲ་ཨང་གཅིག་ལས་ཏེ་གཅིག་གུ་དེ་སྦེ་ཏེ་བཀལ་ཏེ་གིས་སྦེ་ཨིན་མས། ཨིན་རུང་འདི་མ་དངུལ་འདི་ང་བཅས་ར་ཕྱི་ཁ་ཏེ་ལོག་སྟེ་ར་ཁོང་འབད་མི་འདི་གིས་ཏེ་ཧེ་ཅིག་ཁར་ཡང་ཅིན་ད་རིས་མ་དངུལ་འདི་ང་བཅས་ར་རྩིས་ཁྲ་ད་ད་རིས་བཅོས་འབད་བ་ཅིན་ཏེ་འབྲུག་རྒྱལ་ཡོངས་དངུལ་ཁང་ནང་ལས་ཏེ་འབྲུག་དངུལ་ཁང་ནང་ལུ་ལྷོད། དེ་ལས་འགྱོ་མ་ཚུགས་པའི་གི་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་དངུལ་འདི་ད་ལྟོ་ནང་ན་ར་རྒྱལ་ཁབ་ནང་ན་ར་གསོག་འཇོག་འབད་དེ་གིས་སྦེ་ལུས་སྲིད་ག་ཡང་ལ་ལུ་ཕྱི་ཁ་ལུ་ཤོར་ནུག་ག་ག་དེ་སྦེ་འདུག་ལགས་གནས་སྟངས་ཅིག། མ་དངུལ་འདི་ག་ར་ནཱ་འབྲུག་རྒྱལ་ཁབ་ནང་ར་ཡོད་ཟེར་ཞུ་ནི་ལགས། ཏེ་མ་གཞི་ཁོ་གིས་ཏེ་མི་ངན་གྱིས་ཏེ་མར་ཏི་རུ་བཏང་ནི་གི་ཏེ་པར་རྐྱབ་ནུག་ཟེར་ཞུ་ནི། དེ་འབདཝ་ད་ལུ་ཏེ་འདི་ང་བཅས་ཀྱི་སྒྲིག་གཞི་དང་འཁྲིལཝ་ད་ལུ་འདི་ཕྲང་ཕྲང་བཏང་མི་ཚུགས་ཟེར་ཞུ་ནི། ཏེ་ཁོ་གིས་ག་དེ་སྦེ་འབད་ནུག་ཟེར་བ་ཅིན་ཏེ་འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ནང་ལས་ཏེ་འབྲུག་གི་དངུལ་ཁང་BOB ནང་ལུ་བཏང་། ལ་ལུ་BOB ནང་བཏང་། ལ་ལུ་BDBL ནང་བཏང་། ཏེ་ཨ་ནི་སྦེ་འབད་ནུག་ཟེར་ཞུ་ནི། དེ་འབདཝ་ད་ཏི་རུ་ཕྱི་ཁར་འགྱོ་འགྱོཝ་རྩ་ལས་ར་མེད། ཏེ་ཏི་རུ་འདི་ཏེ་ལོག་སྟེ་ར་ཁོང་ཚུ་ཐོབ་ཟེར་ཞུ་ནི། ཏེ་དེ་ཡང་ཏེ་ག་དེ་སྦེ་ཏེ་ང་བཅས་ཀྱིས་བདག་འཛིན་ཅིག་ཟེར་བ་ཅིན་འདི་ཏེ་ཏི་རུ་བྱང་མི་འདི་ཚུ་གིས་བྱང་ཐོ་ཤོར་མི་འདི་ཚུ་གིས་ཏེ་སྙན་ཞུ་དུས་ཐོག་ལས་འབད་ནི་འདི་གིས་ཨིན་ཟེར་ཞུ་ནི་ལགས། ཏེ་སྙན་ཞུ་མ་འབད་བ་ཅིན་ཏེ་ང་བཅས་ཀྱིས་ནཱ་ལས་འབད་ཐབས་གནམ་མེད་ས་མེད་ཅིག་མིན་ནུག། ཕྱི་ཁ་ལས་ཤོར་ནི་གི་ཉེན་ཁ་འདི་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་ཏེ་སྙན་ཞུ་དུས་ཚོད་ཁར་ལྷོད་ནི་འདི་གིས་ཏེ་ང་བཅས་ཀྱིས་བཀག་ཐབས་འབད་ཚུགས་ཅི་ཟེར་ཞུ་ནི། ད་ད་རིས་ཁག་ཆེ་ཤོས་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ནངས་པ་ང་བཅས་ར་ད་དེ་བཟུམ་མའི་གི་གཡོ་འཕྲུལ་ཐོན་མི་གི་ནམ་དུས་ལུ་ད་མ་འོངས་པ་ནང་ལུ་ར་ད་རིས་འབད་བ་ཅིན་ ད་མ་དངུལ་འདི་གཅིག་རྩིས་ཁྲ་ཨང་གཅིག་ལས་ད་དངུལ་ཁང་གཅིག་ལས་གཅིག་གུ་བཀལ་ཏེ་གི་སྦེ་ཏེ་གསོག་འཇོག་འབད་ཚུགས་ནུག་པ་ལགས། ད་རེས་ཕྱི་ཁར་འགྱོ་མ་ཚུགས་པས་ལགས། ད་མ་འོངས་པ་ནང་ལུ་དཀའ་ངལ་ཅིག་ཉེན་ཁ་ཅིག་ག་ཅི་མཐོངམ་མས་ཟེར་བ་ཅིན་ད་རེས་ང་བཅས་ར་གི་ག་ར་གློག་རིག་ཡོངས་འབྲེལ་འདི་ཏེ་ལག་ལེན་འཐབ་བཅུག་སྟེ་མོ་བཱའིལ་ནང་ལས་འབད་བའི་སྐབས་ལས་ཕྱི་ཁར་ལུ་ཤོར་ནི་གི་ཉེན་ཁ་སྦོམ་འདུག་པ་ལགས། ད་རེས་ང་བཅས་ར་རྩིས་ཁྲ་འཆང་མི་འདི་ཚུ་གི་ཁ་ཐུག་ལས་སྙན་ཞུ་ཇོ་བ་ཕུལ་ཚུན་འདི་གི་འདི་ཚུ་ནཱ་དངུལ་ཁང་འདི་ཚུ་གི་ཁ་ཐུག་ལས་ཕྱག་ལཱ་མཛད་དེ་གི་སྦེ་ཕྱི་ཁར་ལུ་ཏི་རུ་འདི་མ་ཤོར་ཡི་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་འདི་བཟུམ་རེ་དེ་སྦེ་ཤོར་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གི་སྦེ་ད་རེས་ནཱ་གི་ཁ་ཐུག་ལས་ཏེ་ང་བཅས་ར་FICERT ཟེར་ཏེ་Financial Institution དང་Computer Incident Response Team ཟེར་ཏེ་གདོང་ལེན་འབད་ནི་གི་དོན་ལས་དེ་བཟུམ་ཅིག་དཀའ་ངལ་རེ་བྱུང་པ་ཅིན་དེ་བཟུམ་གདོང་ལེན་འབད་ནི་གི་དོན་ལས་ད་འདི་ཚུ་ཡང་ཏེ་ནཱ་སྡེ་ཚན་ཅིག་ཡོད་པའི་གི་ལོ་རྒྱུས་ཟེར་མས། འདི་ཚུ་ག་དེ་ག་དེ་མཛད་དོ་ལགས། ད་ལྟོ་ག་ཅི་ར་མཛད་དོ་ཨ་ནི་ཚུ་གི་ཁ་ཐུག་ལས་ལགས། FICERT ཟེར་ང་བཅས་ཀྱི་ཏེ་སྡེ་ཚན་ཅིག་ཡོད་ཟེར་ཞུ་ནི་ལགས། འདི་ཡང་འབྱུང་ཁུངས་ཅིག་ཞུ་བ་ཅིན་དང་པ་ར་BTCERT ཟེར་མི་ཅིག་ཡོད་པས་ལགས། ཏེ་BTCERT ནང་ལས་བརྒྱུད་དེ་གི་སྦེ་ཏེ་ང་བཅས་མར་རྒྱལ་གཞུང་དངུལ་ལས་དབང་འཛིན་ནང་ལུ་ཏེ་བཀའ་གནང་། ཏེ་རྒྱལ་གཞུང་དངུལ་ལས་དབང་འཛིན་སྦེ་ང་བཅས་ཏེ་དངུལ་ཁང་འདི་ཚུ་ལུ་བཀའ་གནང་སྦེ་ཏེ་FICERT ཟེར་མི་ཅིག་ཏེ་གཞི་བཙུགས་པས་ཟེར་ཞུ་ནི། ཏེ་ཁོ་གི་འགན་ཁུར་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཨ་ནི་བཟུམ་མའི་གི་ཨིན་སི་ཌེནཊ་བྱ་སྤྱོད་ཨ་ནི་བཟུམ་མའི་གི་ཐོན་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱིས་ནང་དོན་ཞིབ་འཚོལ་འབད་དེ་གི་སྦེ་ཏེ་དང་པ་ར་ཏེ་FICERT ནང་ལུ་ག་ག་ར་ཡོདཔ་སྨོ་ཟེར་བ་ཅིན་ཏེ་བརྡ་དོན་ཉེན་སྲུང་འགོ་དཔོན་འདི་ཚུ་ཡོད་ཟེར་ཞུ་ནི་ལགས། ཨིན་ཕོར་མེ་ཤཱན་ཨིང་སྐད་ནང་འབད་བ་ཅིན་ཨིན་ཕོར་མེ་ཤཱན་སེ་ཀུ་རི་ཊི་ཨོ་ཕི་སར་ཨིན་མས། ཏེ་ཨ་ནི་ཚུ་ཡོད། ཨ་ནི་འདི་ཚུ་གིས་ཞིབ་འཚོལ་འབད་དེ་གི་སྦེ་ཏེ་ང་བཅས་ནང་དོན་ཞིབ་འཚོལ་འབད་དེ་སྙན་ཞུ་འདི་ཕར་རྒྱལ་གཞུང་དངུལ་ལས་དབང་འཛིན་ནང་ལུ་ཕུལ་དགོ་ཟེར་ཞུ་ནི། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་ཏེ་གལ་སྲིད་ཀྱི་ང་བཅས་ཀྱི་ཏི་རུ་དང་གཞན་ཏེ་ག་ཅི་ར་འབད་དེ་ར་འབད་རུང་ད་གཞན་རྒྱལ་ཁབ་ནང་ལུ་ཕར་འགྱོ་འགྱོ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་སྦེ་ཏེ་ང་བཅས་BTCERT ནང་ལུ་སྙན་ཞུ་འབད་འོང་ཟེར་ཞུ་ནི། ཏེ་BTCERT འདི་ཏེ་ཁོང་ཚུ་ལུ་ཨིན་ཊར་པོལ་ལུ་ཨ་ནི་ཚུ་ཡོད་པ་ལགས། ཏེ་ཨ་ནི་ཚུ་དང་གཅིག་ཁར་ལུ་བློ་སླབ་འབད་བའི་སྒང་ལས་ཏེ་ རྒྱལ་སྤྱི་གི་གནས་ཚུལ་ནང་ལུ་ལོ་རྒྱུས་སླབ་ཚུགས་པས་ན་ལགས། ཨིན་ལགས། རྒྱལ་སྤྱི་གི་གནས་ཚུལ་ནང་ལུ་དེ་སྦེ་ལོ་རྒྱུས་སླབ་ཚུགས་ཟེར་ཞུ་ནི། ལགས་སོ། ད་དྲི་བ་ཟེར་མི་མཇུག་ཅིག་ལགས། ད་རེས་ད་གཡོ་འཕྲུལ་དང་འབྲེལ་བའི་གི་ད་ང་བཅས་ར་གི་ད་ནཱ་བུ་གི་ཁ་ཐུག་ལས་ད་རེས་དངུལ་ཁང་འདི་ཚུ་གི་ཁ་ཐུག་ལས་འབད་རུང་མི་འདི་ཚུ་ལུ་གོ་བ་བརྡ་སྤྲོད་འབད་དགོཔ་མི་འདི་ཚུ་གིས་ཧ་གོ་དགོཔ་ག་ཅི་འདུག་ག། རང་གི་རྩིས་ཁྲ་ཨང་འདི་ལས་བརྟེན་ཏེ་གི་སྦེ་རང་གི་ཏེ་གསང་བའི་ཨང་འདི་ཚུ་ག་དེ་སྦེ་འབད་རུང་འདི་ཚུ་རང་གིས་ག་དེ་སྦེ་བདག་འཛིན་འབད་དགོ་ག། དེ་ལས་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ཏེ་ཕྱི་ཁ་ལས་ཕར་ཁག་ཆེ་ཤོས་འདི་ཨ་ནི་མས་ལགས། ཏེ་ང་བཅས་ར་ད་རེས་ནངས་པ་ཏེ་གཡོ་སྒྱུ་ཐོན་མི་འདི་མང་ཤོས་ཅིག་ཕྱི་ཁ་ལས་ར་ང་བཅས་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ལ་ལུ་དེ་སྦེ་འབད་ལ་ལུ་བརྒྱུད་འཕྲིན་འོང་། ཏེ་ཨ་ནི་སྦེ་འབདཝ་མས་ལགས། ཨ་ནི་འབད་ཚུ་ལུ་སྤྱིར་བཏང་ནཱ་གི་ཁ་ཐུག་ལས་ད་རེས་གཡོ་འཕྲུལ་དང་འབྲེལ་བའི་གི་འདི་ནང་ལུ་ག་ཅི་ར་གསུང་ནི་ཡོད། མ་གཞི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་གལ་སྲིད་ནཱ་བུ་འདི་ཚུ་ལུ་འགྲུལ་འཕྲིན་མ་འདྲཝ་མ་འདྲཝ་སྦེ་འོང་། ཏེ་ལོ་ཊ་རི་ཏེ་ཁ་རྗེ་རྒྱན་ཤོག་ཐོབ་ཅི། ཏེ་ཅ་ལ་ལྷོད་ཅི། ཨ་ནི་བཟུམ་འོང་པ་ཅིན་ཏེ་རྩ་ལས་ར་མི་བདེན། ནཱ་བུ་འདི་ཚུ་ངོས་ལེན་འབད་མ་ད་ཟེར་ཞུ་ནི། ད་ང་གིས་དེ་སྦེ་ཞུཝ་ད་ལུ་ཏེ་འགན་ཁུར་འདི་ཉེན་སྲུང་འབད་ནི་གི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་ཉེན་སྲུང་འབད་ནི་གི་འགན་ཁུར་འདི་ཏེ་དངུལ་ཁང་རྐྱངམ་ཅིག་ལུ་མེན་ཟེར་ཞུ་ནི་ལགས། ཏེ་རྩིས་ཁྲ་འཆང་མི་ག་ར་ལུ་འགན་ཁུར་འདི་འབག་དགོཔ་གནམ་མེད་ས་མེད་གལ་ཆེ། ཏེ་ཁོང་གཉིས་མཉམ་འབྲེལ་གྱི་ཐོག་ལས་འབད་དེ་གི་སྦེ་ཏེ་ཕྱག་ལཱ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་གཡོ་འཕྲུལ་གྱི་འོག་ལས་ཏེ་འཛུལ་ནི་དཔེ་མི་སྲིད་ཟེར་ཞུ་ནི། ལགས་སོ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ལོག་སྟེ་ར་ད་ང་བཅས་ར་ད་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་སླབ་དོ་བཟུམ་སྦེ་ཏེ་ལོག་སྟེ་ར་ཚར་གཅིག་ཞུ་དགོ་པས། ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་རྩིས་ཁྲ་ཨང་འཆང་མི་འདི་ཚུ་གི་དོན་ལས་ཏེ་ཕྱི་ཁ་ལས་ཏེ་ང་བཅས་ར་ནཱ་བརྒྱུད་འཕྲིན་རེ་འོང་། དེ་ལས་ལ་ལུ་གིས་ཏེ་མ་བདེན་པའི་གི་གཏམ་འདི་ཚུ་ང་བཅས་ར་ཏེ་རྒྱན་ཤོག་ཚོགས་རྒྱན་འདི་ཚུ་ཐོབ་ནུག་ཟེར། དེ་ལས་ཅ་ལ་འདི་ཚུ་བསྐྱི་ནི་ཨིན་ཟེར། དེ་ལས་ང་བཅས་ར་གི་ལ་ལུ་ནཱ་ཏེ་དངུལ་ཁང་ནང་ལུ་ལཱ་འབད་མི་ཨིན། ཏེ་ཁྱེད་ར་གི་ཏེ་གསང་བའི་ཨང་དང་དེ་ལས་ཁྱེད་ར་གི་ཏེ་འདི་ཚུ་དགོ་པས་ཟེར། ཏེ་དེ་སྦེ་སླབ་ཐོན་འོང་མི་གི་སྐབས་ལུ་ཏེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་མནོ་བསམ་ཐེབས་ཅིག་བཏང་། འདི་ཚུ་ཤེས་དགོཔ་འདི་ག་ཅི་འདུག་ཟེར་བ་ཅིན་འདི་ཚུ་ག་ར་ད་གཟིམ་མ་ཨིན་པས། ཏེ་རང་གིས་ཤེས་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་གཙོ་བོ་ར་མི་འདི་ཚུ་གི་ཁ་ཐུག་ལས་ད་རིས་མི་ལ་ལུ་གིས་ང་བཅས་ར་རྩིས་ཁྲ་ཨང་ནང་ལས་མ་དངུལ་འདི་ཚུ་དེ་སྦེ་ཤོར་ཏེ་གི་སྦེ་ཡོད་པ་ལས་བརྟེན་ཏེ་གི་སྦེ་འདི་ཚུ་གཡོ་འཕྲུལ་འདི་ཚུ་དང་འབྲེལ་བའི་གི་ཏེ་ང་བཅས་ཀྱི་ལས་རིམ་ཅིག་ནང་ལས་མར་ཏེ་ད་རིས་གོ་བ་བརྡ་སྤྲོད་འདི་ཚུ་ཕུལ་ཏེ་གི་སྦེ་མི་སེར་འདི་ཚུ་གིས་ག་དེ་སྦེ་གདོང་ལེན་འབད་དགོ་ག་ད་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།